དོ་རུང་དེ་བཟུམ་སྦེ་སྔོན་འདས་པའི་གི་དུས་ནང་ལུ་འཛམ་བུ་གླིང་གི་རྒྱལ་པོ་ཆེན་པོ་བྱི་ལིང་གར་ལི་ཟེར་མི་ཅིག་གི་སྐྱེ་བ་བཞེས་པའི་སྐབས་སུ་མས་ད། ཏེ་ཨ་ནཱ་རྒྱལ་པོ་ཆེན་པོ་བྱི་ལིང་གར་ལི་ཟེར་མི་འདི་གི་སྐྱེ་བ་བཞེས་པའི་གི་སྐབས་སུ་ལུ་ཏེ་གནམ་མེད་ས་མེད་འབྱོར་ལྡན་འཁོར་ལོས་སྒྱུར་བའི་གི་རྒྱལཔོ་ཅིག་ཨིན་པས། ཨིན་རུང་དེའི་སྐབས་སུ་ལུ་འཇིག་རྟེན་ནང་ཆོས་མེད་པ་སྦེ་ཏེ་ཆོས་གསུངས་མི་ཡོད་པ་ཅིན་ཁོ་གིས་ག་དགོཔ་བྱིནམ་ཨིན་ཟེརཝ་ད་ལུ་བྲམ་ཟེ་ལེའུ་དུ་ཅི་ཟེར་མི་ཅིག་ཐོན་ཡི་ཟེར་མས་ད། ད་ཨ་ནི་བྲམ་ཟེ་ལེའུ་དུ་ཅི་འདི་གིས་ཏེ་དེ་ལས་ང་ལུ་ཆོས་ཡོད་ཟེར། ཏེ་གསུངམ་ད་ལུ་ཞུཝ་ད་ལུ་ཏེ་རྒྱལ་པོ་གིས་དེ་སྦེ་འབད་བ་ཅིན་ཆོས་གསུང་བཀའ་དྲིན་བསྐྱང་གནང་ཟེར་ད་ཅི་བཟུམ་སྦེ་ར་གསོལཝ་བཏབ་བཏབཔ་ཨིན་ཟེར། ཏེ་བྲམ་ཟེ་ལེའུ་དུ་ཅི་འདི་གིས་རྒྱལཔོ་ཁྱོད་ཀྱིས་ཆོས་དགོ་པ་ཅིན་ཏེ་སྐུ་གཟུགས་ལུ་ལྕགས་གཟེར་སྟོང་བཏབ་དགོ་ཟེར། ལྕགས་ཀྱི་གཟེར་སྟོང་གཅིག་ཁྱོད་རའི་སྐུ་གཟུགས་ལུ་བཙུགས་ཚུགས་ག་ཟེར། ལྕགས་ཀྱི་གཟེར་སྟོང་གཅིག་ཁྱོད་སྐུ་གཟུགས་ལུ་བཙུགས་ཚུགས་པ་ཅིན་ང་གིས་ཆོས་བཤད་ནི་ཨིན་ཟེར་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས་ད། ཏེ་རྒྱལཔོ་གིས་བཙུགས་ནི་སྦེ་དམ་བཅའ་ལེན་ལེནམ་ཨིན། དེའི་སྐབས་སུ་ལུ་རྒྱལ་པོའི་གི་འབངས་དང་བློན་པོ་དེ་ཚུ་གིས་ཏེ་གསོལཝ་བཏབ་པའི་གི་སྐབས་སུ་ལུ་རྒྱལ་པོ་གིས་ག་ཅི་གསུངས་ནུག་གོ་ཟེར་བ་ཅིན། ང་འཁོར་བ་ནང་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ལུས་གྱངས་ཁ་མ་ཆོདཔ་ཅིག་ང་གིས་ལེན་ཏེ་སྦེ་ལུས་ལེན་ས་ཅིག་འདི་ག་ར་དམ་པའི་ཆོས་ཀྱི་དོན་ལུ་སྦེ་ང་གིས་མི་ཚེ་བསྐྱལ་མ་ཚུགས་པས་ཟེར། ཉོན་མོངས་པ་འདོད་ཆགས། ཉོན་མོངས་པ་ཞེ་སྡང་། ཉོན་མོངས་པ་གཏི་མུག་གིས་སྦེ་ཞིནམ་ལས་ངེ་གི་མི་ཚེ་འདི་ཨ་ནི་སྦེ་བསྐྱལ་ཏེ་སྦེ་ཏེ་དེ་ལས་ང་གིས་སྐྱེ་བ་གྱངས་ཁ་མ་ཆོདཔ་ཅིག་འཇིག་རྟེན་ནང་ལུ་ལེན་ཚར་ནུག་ཟེར། ད་ད་རེས་འདི་བཟུམ་ཅིག་འབད་བ་ཅིན་ངེ་གི་གཟུགས་ཁ་ལུ་ལྕགས་གཟེར་སྟོང་བཏབ་སྟེ་སྦེ་ངེ་གི་ལུས་འདི་དམ་པའི་ཆོས་ཀྱི་དོན་ལུ་བཏངམ་ཨིན་ཟེར། ད་ཁྱེད་ཀྱིས་ངེ་གི་བར་ཆད་མ་རྐྱབ་ཟེར། ང་ནམ་ཅིག་མངོན་པར་རྫོགས་པ་སངས་རྒྱས་ཏེ་སྦེ་ངེ་གི་ཤེས་རབ་ཀྱི་རལ་གྲི་གིས་སྦེ་ཁྱེད་ཀྱི་ཉོན་མོངས་པ་གཅོད་དེ་སྦེ་ཁྱེད་ཆ་ཁྱབ་འཁོར་བ་ལས་ང་གིས་འདྲེན་ནི་ཨིན་ཟེར། ཏེ་ང་ངེ་གི་བྱང་ཆུབ་ལུ་བར་ཆད་མ་རྐྱབ་ཟེར། ཏེ་རྒྱལ་པོ་གིས་དེ་སྦེ་གསུངས་སྦེ་འབད་བའི་སྐབས་སུ་ལུ་དེ་ལས་རྒྱལ་པོའི་གི་སྐུ་གཟུགས་ལུ་ལྕགས་གཟེར་སྟོང་བཏབ་ནི་འདི་འགོ་བཙུགས་ཅི་ཟེར། ད་ཨ་ནི་གི་སྐབས་སུ་ལུ་དེ་ལས་བྲམ་ཟེ་ལེའུ་དུ་ཅི་འདི་གིས་རྒྱལ་པོ་ལུ་ཆོས་ཚིགས་སུ་བཅད་པ་ཅིག་གསུངས་གནང་ཡི་ཟེར། ག་དེ་ག་དེ་སྦེ་གསུངས་ཡི་གོ་ཟེར་བ་ཅིན། འདུ་བྱེད་ཐམས་ཅད་མི་རྟག་སྟེ་ཟེར། སྐྱེ་བ་ཐམས་ཅད་སྡུག་བསྔལ་ཅན་ཟེར། ཆོས་ཀུན་སྟོང་པས་བདག་པོ་མེད། བདག་གི་བ་ཡང་ཡོད་མ་ཡིན་ཟེར་བའི་གི་ཆོས་ཚིགས་སུ་བཅད་པ་ཅིག་གསུངས་ཏེ་སྦེ་རྒྱལ་པོའི་གི་སྐུ་གཟུགས་ལུ་ལྕགས་གཟེར་སྟོང་བཏབ་ཅི་ཟེར། ད་ཨ་ནཱ་ཆོས་ཚིག་ཐེངས་རེ་རེ་གི་དོན་ལུ་ཏེ་ང་བཅས་ར་གི་སངས་རྒྱས་ཤཱཀྱ་ཐུབ་པ་གིས་སྔོན་འཁོར་ལོས་སྒྱུར་བའི་རྒྱལ་པོའི་གི་སྐྱེ་བ་བཞེས་པའི་སྐབས་སུ་ལུ་གང་ཟག་དམན་པ་མེན་མི་འཁོར་ལོས་སྒྱུར་བའི་རྒྱལཔོ་དམ་པའི་ཆོས་ཀྱི་དོན་ལུ་སྐུ་གཟུགས་ཨ་ནི་སྦེ་བློས་བཏང་ནུག། ཏེ་དེའི་སྐབས་སུ་ལུ་ལྷའི་དབང་པོ་བརྒྱ་བྱིན་དངོས་སུ་སྦེ་རྒྱལ་པོའི་གི་སྐུ་མདུན་འོང་། རྒྱལཔོ་ཁྱོད་སྐུ་གཟུགས་ལུ་ཨ་ནི་སྦེ་ལྕགས་གཟེར་སྟོང་བཏབ་མི་འདི་ཏེ་ག་ཅི་དགོ་ནི་གི་དོན་ལུ་ཨིན་ཟེར་འབདཝ་ད་ལུ་ཏེ་བརྩོན་པ་ག་དེམ་ཅིག་བསྐྱེད་མི་འདི་ཏེ་ཨ་ནི་རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ་ནི་གི་དོན་ལུ་ཨིན་ཟེར། ཏེ་ཨ་ནི་སྦེ་ཏེ་ཁོ་གིས་དམ་པའི་ཆོས་ཀྱི་དོན་ལུ་སྐུ་གཟུགས་བཏང་མི་གི་བསོད་ནམས་ཀྱི་དགེ་བ་འདི་གིས་ཏེ་སངས་རྒྱས་འདུས་པའི་ཆེད་དུ་ཨིན་ཟེར་ཏེ་ཨ་ནི་སྦེ་ཞུ་ཡི་གསུངས་ཡི་ཟེར་མས། ད་དེ་བཟུམ་སྦེ་ར་ཏེ་སྔོན་གྱི་དུས་ནང་ལུ་འཛམ་བུ་གླིང་གི་འཁོར་ལོས་སྒྱུར་བའི་རྒྱལཔོ་ཨིན་མས་ཏེ། རྒྱལ་པོ་ཚངས་ལྷ་ཟེར་མི་ཅིག་ལུ་རྒྱལ་པོའི་གི་རྒྱལ་ཚབ་རྒྱལ་པོའི་གི་སྲས་མས་ད། རྒྱལ་པོའི་གི་རྒྱལ་ཚབ་དམ་པ་དྷརྨ་ཀམ་ཟེར་མི་གི་ཏེ་རྒྱལ་པོའི་གི་སྲས་ཅིག་ཡོད་པས། ཨ་ནི་རྒྱལ་པོའི་གི་སྲས་འདི་དམ་པའི་ཆོས་ལུ་གནམ་མེད་ས་མེད་དད་པ་དང་མོས་གུས་ཡོད་དེ་སྦེ། རྒྱལ་ཁབ་འདི་ནང་ལུ་དམ་པའི་ཆོས་ག་དེ་སྦེ་འཚོལ་ཏེ་འབད་ས་ཅིག་རུང་དམ་པའི་ཆོས་རྩ་ལས་ར་མ་ཐོབ་པར་ཆོས་ཚིགས་སུ་བཅད་པ་གཅིག་གསུངས་མི་ར་མ་འཚོལ་མ་ཐོབ་པས། དེ་གིས་ཐུགས་མྱ་ངན་གྱིས་གདུང་སྟེ་སྦེ་སྡོད་པའི་སྐབས་སུ་ལུ་ལྷའི་དབང་པོ་བརྒྱ་བྱིན་གྱིས་ཏེ་རྒྱལ་པོའི་གི་སྲས་འདི་གི་བསམ་པ་ཤེས་ཏེ་སྦེ། ཏེ་བྲམ་ཟེ་ཅིག་ལུ་སྤྲུལ་ཏེ་སྦེ་རྒྱལ་པོའི་གི་ཕོ་བྲང་ནང་འོང་སྦེ་ཏེ་ཆོས་སྟོན་གེ་ཟེར་གསུངས་ཡི་ཟེར། ཏེ་རྒྱལ་པོའི་གི་སྲས་འདི་གིས་ཏེ་བྲམ་ཟེ་འདི་གི་རྐང་པ་ལུ་ཕྱག་འཚལ་སྦེ་འབད་ཞིནམ་ལས་ཏེ་ཕོ་བྲང་གི་ནང་ན་ལུ་གདན་འདྲེན་ཞུ་སྦེ་ཏེ་ལགཔ་ཐལ་མོ་སྦྱར་ཏེ་སྦེ་ཆོས་གསུང་གནང་ཟེར་གསོལཝ་བཏབ་བཏབཔ་ཨིན་ཟེར་མས། ཏེ་བྲམ་ཟེ་འདི་གིས་རྒྱལ་པོའི་གི་སྲས་འདི་ལུ་ད་ཁྱོད་ར་ཆོས་དགོཔ་འདྲཝ་ཅིག་འབད་བ་ཅིན་དོང་སྦོམ་ཅིག་བྲུས་ཞིནམ་ལས་དེ་ནང་ལུ་ཤིང་ལྟེམ་ལྟེ་སྤུངས་མེ་ཕུ་བཞག་སྦེ་ཨ་ནི་མེ་གི་དོང་ནང་ལུ་མཆོང་ཧོམ་ག་ཟེར། ཏེ་མེ་དོང་ནང་ལུ་མཆོང་སོང་མཆོང་ཧོམ་འདྲཝ་ཅིག་འབད་བ་ཅིན་ང་གིས་ཁྱོད་ལུ་ཆོས་བཤད་ནི་ཟེར། ཏེ་བྲམ་ཟེ་འདི་གིས་དེ་སྦེ་ཞུཝ་ད་ལུ་ཏེ་རྒྱལཔོ་འདི་གིས་ང་དམ་པའི་ཆོས་ཀྱི་དོན་ལུ་ཏེ་མེ་གི་དོང་ནང་ལུ་ཏེ་མཆོང་ནི་སྦེ་ཏེ་རྒྱལ་པོའི་སྲས་འདི་གིས་དམ་བཅའ་དེ་སྦེ་ལེན་ལེནམ་ཨིན་ཟེར། དེའི་སྐབས་སུ་ལུ་ཏེ་ཁོ་རའི་གི་ཡབ་རྒྱལ་པོ་ཚངས་ལྷ་ཨིན་པས། དེ་ལས་ཡུམ་མས། བློན་པོ་ཨིན་མས། འབངས་མི་སེར་ག་ ར་གིས་གསོལཝ་བཏབ་བཏབཔ་ཨིན་ཟེར་མས་ད། ཏེ་གསོལཝ་བཏབ་པའི་གི་སྐབས་སུ་ལུ་ཏེ་རྒྱལ་པོའི་གི་སྲས་འདི་གིས་ཏེ་ཁོ་ཐུགས་དམ་པའི་ཆོས་ཀྱི་དོན་ལུ་སྐུ་གཟུགས་བཏང་ནི་གི་ཐུགས་བརྟན་པོ་ཡོད་ནི་འདི་གིས་ཏེ་དེ་ལས་རྒྱལ་པོའི་གི་སྲས་ཀྱི་ཐུགས་དམ་བཅའ་འདི་བཟློག་མ་ཚུགས་པས་ཟེར། ཏེ་རྒྱལ་པོའི་སྲས་འདི་གིས་དེའི་སྐབས་སུ་ལུ་ཁོང་གསོལཝ་བཏབ་མི་ཚུ་ལུ་ག་ཅི་གསུངམ་སྨོ་ཟེར་བ་ཅིན། ང་གིས་ཡུན་རིངམོ་སྦེ་འཁོར་བ་ནང་ལུ་ལུས་གྱངས་ཁ་མ་ཆོདཔ་ཅིག་ལེན་ཡི་ཟེར། ཏེ་དེའི་སྐབས་སུ་ལུ་ང་ག་ཏེ་ར་སྐྱེཝ་ལེན་ཡི་གོ་ཟེར་བ་ཅིན་མི་ལུ་སྐྱེཝ་ལེན། འདོད་པ་ཆོག་མ་ཤེས་འབད་ཞིན་ན་ཏེ་གཞན་ལུ་གནོད་པ་བཀལ། གཞན་མགུ་སྐོར་བཏང་། ཨ་ནི་བཟུམ་སྦེ་གཞན་བསད་བརྡུང་འབད་སྦེ་ཏེ་སྐྱེཝ་ཨ་ནེམ་ལེན་ཡི་ཟེར། མཐོ་རིས་ཀྱི་ལྷ་ལུ་སྐྱེཝ་ལེན་ཏེ་སྦེ་ལྷ་ཡི་ཟས་ཟོས་ཏེ་སྦེ་འདོད་པ་དང་བྲལ་བའི་གི་སྡུག་བསྔལ་ཚད་མེད་པ་ཡང་ང་གིས་མྱོང་དགོཔ་བྱུང་ཡི་ཟེར། དམྱལ་བ་ལུ་སྐྱེས་ཏེ་སྦེ་དམྱལ་བ་ལུ་ཏེ་ཚ་བའི་དམྱལ་བ་ནང་སྐྱེས། མེ་གིས་བསྲེགས། མཚོན་ཆ་གི་དམྱལ་བ་ནང་སྐྱེས། མཚོན་ཆ་གིས་གཏུབ། ཉིནམ་གཅིག་ནང་ལུ་ལུས་གྱངས་ཁ་མ་ཆོདཔ་སྦེ་ཚེ་འཕོས་ཏེ་སྦེ་ཏེ་འགྱོ་དགོ་པའི་གི་སྡུག་བསྔལ་གྱངས་ཁ་མ་ཆོདཔ་སྦེ་ང་གིས་མྱོང་ཅི་ཟེར། དེ་བཟུམ་སྦེ་ན་བ་འཆི་བ་གི་སྡུག་བསྔལ་ཏེ་བརྗོད་ཀྱིས་མ་ལངམ་ཅིག་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་མྱོང་ཅི་ཟེར། ཡི་དྭགས་ཀྱི་འགྲོ་བ་ནང་སྐྱེས་ཏེ་སྦེ་ཏེ་བཀྲེས་སྐོམ་གྱི་སྡུག་བསྔལ་ཚད་མེད་པ་ཅིག་མྱོང་ཡི་ཟེར། དུད་འགྲོ་ལུས་ཀྱི་ལུས་ལུ་སྐྱེས་ཏེ་སྦེ་ཏེ་རོགས་ཀྱི་ཁུར་ཆ་བཀལ་རྨོ་འབད་སྦེ་ཏེ་བཀོལ་ཞིང་སྤྱོད་པའི་གི་སྡུག་བསྔལ་གྱངས་ཁ་མ་ཆོདཔ་ཅིག་ཏེ་མྱོང་དགོཔ་བྱུང་ཡི་ཟེར། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ང་གིས་འཁོར་བ་ནང་སྐྱེ་བ་ག་དེ་ཅིག་ལེན་ཏེ་འབད་ས་ཅི་རུང་དམ་པའི་ཆོས་ཀྱི་དོན་ལུ་ཏེ་བཏང་མ་ཚུགས་པས་ཟེར། ད་བླ་ན་མེད་པའི་བྱང་ཆུབ་ཀྱི་སེམས་ལུ་ཁྱེད་ཀྱིས་བར་ཆད་མ་རྐྱབ་ཟེར་གསུངས་ཏེ་སྦེ་ཏེ་གསོལཝ་མ་ཐོབ་པས་ཟེར། དེ་ལས་དོང་སྦོམ་སྦེ་བྱུག། ཤིང་སྤུངས་མེ་ཕུ་བཞག་འབད་སྦེ་ཏེ་དོང་ནང་མཆོང་རན་མི་སྐབས་སུ་ལུ་ད་བྲམ་ཟེ་ང་དོང་ནང་མཆོང་མི་སྒང་ལས་ཏེ་མེ་གིས་འཚིག་སྟེ་སྦེ་ཤི་ནི་འོང་། དེ་གི་ཧེ་མ་ཁྱོད་ཀྱིས་ཆོས་འདི་གསུངས་ད་ཟེར་ཏེ་རྒྱལ་པོའི་སྲས་འདི་གིས་བྲམ་ཟེ་འདི་ལུ་དེ་སྦེ་གསུངས་ཏེ་སྦེ་འབད་བའི་སྐབས་སུ་ལུ་བྲམ་ཟེ་འདི་གིས་བྱམས་པའི་སེམས་ནི་གོམས་པར་བྱ། ཞེ་སྡང་ཁྲོ་ཡི་འདུ་ཤེས་སྤང་། སྙིང་རྗེ་ཆེན་པོས་སེམས་ཅན་སྐྱོབ། ཀུན་ལ་སྙིང་བརྩེ་མཆི་མ་ཟག། དགའ་བ་ཆེན་པོ་གོམས་པར་བྱ། གཞན་ལ་ཡང་བདག་དང་མཐུན་པའི་ཆོས། བྱང་ཆུབ་སེམས་ཀྱི་བསླབ་པ་ནི། བྱང་ཆུབ་སེམས་དཔའི་སྤྱོད་པར་ལྡན། ཟེར། ཏེ་ཆོས་ཚིགས་སུ་བཅད་པ་ཨ་ནེམ་ཅིག་གསུངས་གནང་ཡི་ཟེར། དེ་ཡང་བྱམས་པའི་གི་སེམས་ལུ་གོམས་འདྲིས་སོང་ཟེར་གསུངས་མས། སེམས་ཅན་བདེ་བ་རྒྱུ་འབྲས་གཉིས་དང་ལྡན་འདོད་ཀྱི་བློ་འདི་ལུ་བྱམས་པའི་གི་སེམས་ཟེར་སླབ་ཨིན། ཨ་ནི་ལུ་གོམས་འདྲིས་སོང་ཟེར། གཞན་ལུ་ཙིགཔ་ཟ་ནི་དགྲ་བསྐྱེད་ནི་ཞེ་སྡང་ཁྲོ་ཡི་གི་སེམས་འདི་སྤང་ཟེར་གསུངས་མས། སྙིང་རྗེ་གི་སྒོ་ལས་འབད་ཞིན་ན་སེམས་ཅན་འདི་ཚུ་གི་སྐྱབས་མཛད་ཟེར། སེམས་ཅན་ག་ར་ལུ་ཏེ་སྙིང་བརྩེ་བ་སྐྱེ་དགོ་ཟེར། སེམས་ཅན་གྱི་སྡུག་བསྔལ་མཐོང་མ་ཙམ་ཅིག་གིས་མིག་ཏོ་ནང་ལས་མཆི་མ་འཛག་ཚུགསཔ་ཅིག་འབད་དགོ་ཟེར། དགའ་བ་ཆེན་པོ་ལུ་གོམས་འདྲིས་བཟོ་ཟེར། གཞན་སེམས་ཅན་འདི་ཚུ་ལུ་བདག་དང་མཐུན་པའི་གི་ཆོས་ཤེས་དགོ་ཟེར། བྱང་ཆུབ་སེམས་ཀྱི་སྒོ་ལས་སྦེ་སེམས་ཅན་གྱི་སྐྱབས་མཛད་དགོ་ཟེར། བྱང་ཆུབ་སེམས་དཔའི་གི་སྤྱོད་པ་དང་ལྡན་དགོ་ཟེར། ཆོས་ཚིགས་སུ་བཅད་པ་ཨ་ནེམ་ཅིག་གསུངས་ཡི་ཟེར། ཏེ་ཨ་ནེམ་ཅིག་གསུངམ་ཅིག་དེ་ལས་རྒྱལཔོ་གི་སྲས་འདི་དེ་གིས་སྦེ་ཏེ་ཐུགས་དགྱེས་ཏེ་སྦེ་ཏེ་མེ་གི་དོང་ནང་ལུ་མཆོང་མཆོངམ་ཨིན་ཟེར། ཏེ་རྒྱལ་པོའི་སྲས་འདི་མེ་གི་དོང་ནང་མཆོང་མི་སྐབས་སུ་ལུ་ལྷ་ཡི་དབང་པོ་བརྒྱ་བྱིན་དང་ཚངས་པ་འདི་ཚུ་ནམ་མཁའ་ལས་མར་འོང་། གཅིག་གིས་བརྒྱ་བྱིན་གྱི་ཕྱག་གཡས་པ་བཤེད། ཚངས་པ་གིས་ཕྱག་གཡོན་པ་ལུ་བཤེད་སྦེ་སྦེ་ཏེ་རྒྱལ་པོའི་གི་སྲས་ཏེ་འཛམ་བུ་གླིང་གི་སེམས་ཅན་འདི་ཚུ་ག་ར་ཁྱོད་ལུ་རེ་བ་བསྐྱེད་དེ་སྦེ་སྡོདཔ་ཨིན་པས་ཟེར། ཁྱོད་ཀྱིས་ཏེ་སེམས་ཅན་འདི་ཚུ་བློས་མ་བཏང་ཟེར་ཏེ་རྒྱལ་པོའི་སྲས་ལུ་དེ་སྦེ་ཞུ་བའི་སྐབས་སུ་ལུ་ཏེ་རྒྱལ་པོའི་སྲས་འདི་གིས་ཏེ་ལྷ་ཡི་རྒྱལ་པོ་ཟེར། ཏེ་ལྷ་འདི་ཚུ་ལུ་གསུངས་གནངམ་མས་ད། ཁྱེད་ཀྱིས་ང་བླ་ན་མེད་པའི་བྱང་ཆུབ་ཀྱི་སེམས་བསྐྱེད་པ་ལུ་ཁྱེད་ཀྱིས་བར་དུ་མ་གཅོད་ཟེར་གསུངས་མི་སྐབས་སུ་ལུ་ལྷ་འདི་ཚུ་ཡང་ག་ནི་སླབ་མ་ཚུགས་པར་བཞུགས་ཅི་ཟེར། དེ་ལས་དེ་མ་ཐག་ཏུ་ཏེ་དེ་ལས་མེ་གི་དོང་ནང་ལུ་མཆོངས་ད་ཡི་ཟེར། ཏེ་མཆོང་མི་གི་སྐབས་སུ་ལུ་ཁོ་ཨ་ནི་ཆོས་ཚིགས་སུ་བཅད་པ་གི་དོན་ལུ་སེམས་ཅན་གྱི་དོན་ལུ་ཏེ་ཨ་ནེམ་ཅིག་སྐུ་གཟུགས་བློས་བཏང་ཧུ་མི་གི་ཏེ་མཐུ་དང་ནུས་པ་ལས་བརྟེན་ཏེ་སྦེ་ཏེ་མེ་གི་དོང་འདི་ག་ར་ཏེ་དེ་ལས་ནམ་མཁའ་ལས་མར་ལྷ་འདི་ཚུ་ངུ་ཡི་གི་མིག་ཆུ་གི་ཆརཔ་འདི་གིས་མེ་གི་དོང་འདི་མེ་ག་ར་བསད་དེ་རྒྱ་མཚོ་སྦེ་འཁྱིལ། དེ་ནང་ལས་མེ་ཏོག་པདྨ་འཁྲུངས། མེ་ཏོག་པདྨའི་གི་སྦུག་ལས་རྒྱལ་པོའི་གི་རྒྱལ་སྲས་འདི་ཏེ་མེ་ཏོག་པདྨའི་སྦུག་ལས་སྦེ་ཏེ་སྐུ་ལུ་གནོད་པ་ག་ནི་ཡང་མེད་པར་ཏེ་ཨ་ནི་སྦེ་བྱུང་ཡི་ཟེར། ཏེ་ཨ་ནི་གི་ཆོས་ཚིགས་སུ་བཅད་པ་འདི་ཏེ་འཛམ་བུ་གླིང་ནང་བཀྲམ་སྟེ་སྦེ་སེམས་ཅན་ག་ར་ཕན་པ་དང་བདེ་བ་ལུ་ཨ་ནི་སྦེ་བཀོད་ཅི་ཟེར་མས། ད་དེ་བཟུམ་སྦེ་ར་ཏེ་ཨ་ནི་དེའི་སྐབས་ཀྱི་རྒྱལ་པོའི་སྲས་དེ་ག་ཨིན་མོ་ཟེར་བ་ཅིན་གཞན་མེན། ང་བཅས་ར་གི་སངས་རྒྱས་ཤཱཀྱ་ཐུབ་པའི་གི་སྐྱེས་རབས་ཨིན། ད་སངས་རྒྱས་ཤཱཀྱ་ཐུབ་པ་སྔོན་གྱི་དུས་ནང་ལུ་ཆོས་ཚིགས་སུ་བཅད་པ་གཅིག་གི་དོན་ལུ་ཨ་ནི་སྦེ་སྐུ་གཟུགས་བློས་བཏང་ཡི་ཟེར། དེ་ལས་ད་རུང་གཏམ་རྒྱུད་ཅིག་ནང་ལུ་ཡུལ་ཝཱ་ར་ཎ་སི་ལུ་དྲང་སྲོང་500འབད་མི་ཅིག་ཡོད་པས་ཟེར། ཏེ་དྲང་སྲོང་ཨ་ནི་500འདི་ཚུ་གི་སློབ་དཔོན་ཅིག་ཡོད་པས། ད་དྲང་སྲོང་གི་སྟོན་པ་ཅིག་དྲང་སྲོང་ཨུཏྤ་ལ་ཟེར་སླབ་ཨིན། ད་ཨ་ནཱ་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་འདི་ཡུལ་ཝཱ་ར་ཎ་སི་སྐུ་ཡི་སྐུ་ཕྲེང་སྔ་མ་ཨིན་མས། ཁོ་གི་སྐུ་ཡི་སྐྱེ་བ་སྔ་མ། དྲང་སྲོང་500གི་སློབ་དཔོན་སྦེ་དྲང་སྲོང་ཨུཏྤ་ལ་ཟེར་མི་ཅིག་གི་སྐྱེ་བོ་བཞེས་ཏེ་སྦེ་སྡོད་སྡོདཔ་ཨིན་ཟེར། ཏེ་ཁོ་ཆོས་ཏེ་སྦྱང་ནི་ལུ་དགའ། ཆོས་སྒོམ་ནི་ལུ་ཏེ་དགའ་བ་ཡོད་པས་ཟེར་མས། ད་ཏེ་དེའི་སྐབས་སུ་ལུ་དྲང་སྲོང་ཨུཏྤ་ལ་འདི་གིས་ག་གིས་ཆོས་བཤད་དེ་འབད་ས་ཅི་རུང་དེ་ལུ་ཅི་དང་ཅི་འདོད་པ་ཐམས་ཅད་བྱིན་ནི་ཨིན་ཟེར་ཏེ་དེ་ལས་གསུངས་གནང་གནངམ་ཨིན་ཟེར། དེ་ལས་དེ་ཁར་ལུ་བྲམ་ཟེ་ཅིག་འོང་སྦེ་འབད་ཞིན་ན་ཏེ་ཁོ་གིས་ཆོས་བཤད་ཟེར་ཏེ་དེ་སྦེ་ཞུཝ་མས་ཟེར་མས། དེ་ལས་དྲང་སྲོང་འདི་གིས་ཏེ་ལགཔ་ཐལ་མོ་སྦྱར་སྦེ་སྦེ་བྲམ་ཟེ་གིས་ང་ལུ་ཆོས་གསུང་གནང་ཟེར་ཞུ་ཞུཝ་ཨིན་ཟེར་མས། ཏེ་བྲམ་ཟེ་གིས་ཏེ་ཆོས་ཟེར་མི་འདི་འཇམ་ཏོང་ཏོ་སྦེ་དེ་སྦེ་མི་ཐོབ། ཆོས་ཀྱི་དོན་ལུ་སྡུག་བསྔལ་མྱོང་དགོ། དཀའཝ་སྤྱད་དགོ། ཏེ་ཨ་ནི་ཆོས་ཀྱི་དོན་ལུ་དཀའཝ་སྤྱད་ཚུགས་པ་ཅིན་ཏེ་ཆོས་གནང་ནི་ཨིན་ཟེར་གསུངས་གསུངསམ་ཨིན་ཟེར། ཏེ་དཀའཝ་ག་ཅི་བཟུམ་ཅིག་སྤྱད་དགོཔ་སྨོ། ཁྱོད་ར་ག་གསུང་མི་འདི་ང་གིས་འབད་གེ་ཟེར་ཏེ་བྲམ་ཟེ་ཨུཏྤ་ལ་འདི་གིས་ཏེ་ཆོས་བཤད་ཟེར་མི་གི་བྲམ་ཟེ་འདི་ལུ་དེ་སྦེ་གསུངས་གསུངསམ་ཨིན་ཟེར་མས། ཏེ་བྲམ་ཟེ་འདི་གིས་ག་ཅི་ཞུཝ་སྨོ་ཟེར་བ་ཅིན་ཁྱོད་རའི་གི་གཟུགས་ཁ་གི་པགས་ཀོ་འདི་བཤུ། ཤོག་ཀུ་སྦེ། གཟུགས་ཁ་གི་རུ་ཏོ་འདི་གིས་སྨྱུ་གུ་ཟེར་ཡི་གུ་འབྲི་ནི་གི་ཕོན་ཊི་སྦེ་སྨྱུ་གུ་བཟོ། ཁྱོད་ཀྱི་ཁྲག་འདི་སྣག་རྩི་འབད་ཞིན་ན་ང་གིས་བཤད་མི་གི་ཆོས་འདི་ཁྱོད་ཀྱིས་ཨ་ནི་སྦེ་འབྲི་ཚུགས་ག་ཟེར། ད་ཨ་ནི་སྦེ་འབྲི་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁྱོད་ལུ་ཆོས་བཤད་ནི་ཨིན་ཟེར་ཏེ་དེ་སྦེ་ཞུ་ཡི་ཟེར་མས། དེ་ལས་བྲམ་ཟེ་འདི་གནམ་མེད་ས་མེད་ཐུགས་དགྱེས་ཏེ་སྦེ་ཏེ་ཁོ་རའི་གི་གཟུགས་ཁ་གི་པགས་ཀོ་བཤུ། རུ་ཏོ་འདི་སྨྱུ་གུ་སྦེ་བཟོ། ཁྲག་འདི་སྣག་རྩི་སྦེ་སྦེ་སྦེ་ཏེ་བྲམ་ཟེ་ལུ་ད་འབདན་གསུངས་ཤིག། ད་ང་ཏེ་ངེ་གི་ཁྲག་གིས་འབད་ཞིན་ན་ཁྱོད་ཀྱིས་གསུང་མི་གི་ཆོས་འདི་འབྲི་ནི་ཨིན་ཟེར་ཏེ་དེ་སྦེ་ཞུ་ཞུཝ་ཨིན་ཟེར། དེ་ལས་བྲམ་ཟེ་འདི་གིས་ལུས་ཀྱི་སྤྱོད་པ་རབ་བསྡམས་ཤིང་ཟེར། སྲོག་བཅད་རྐུ་དང་གཡེམ་མི་བྱ་ཟེར། ཕྲ་མ་རྫུན་དང་ཚིག་རྩུབ་དང་ཟེར། ཀྱལ་པ་སྨྲ་བར་མི་བྱའོ་ཟེར། འདོད་པ་རྣམས་ལ་མི་ཆགས་ཤིང་ཟེར། ཞེ་སྡང་སེམས་ཀྱང་མེད་པར་བྱ། ངན་པར་ལྟ་བ་ཀུན་སྤངས་ན། བྱང་ཆུབ་སེམས་དཔའི་སྤྱོད་པའོ་ཟེར་མི་གི་ཆོས་ཚིགས་སུ་བཅད་པ་ཨ་ནེམ་ཅིག་གསུངས་གནང་ཡི་ཟེར། དེ་ཡང་ལུས་ཀྱི་སྤྱོད་པ་བསྡམས་ཟེར་སྒང་ལས་ལུས་ཀྱིས་སེམས་ཅན་གྱི་སྲོག་མ་གཅོད། ཨརཝ་མ་རྐུ་ཟེར། ཏེ་འདོད་ལོག་མ་སྤྱོད་ཟེར། སྲོག་གཅོད་རྐུ་བ་དང་དེ་གཞན་གྱི་འདོད་པ་སྤྱོད་ནི་འདི་ཚུ་སྤང་དགོ་ཟེར། ཕྲ་མ་རྫུན་ཚིག་རྩུབ་ངག་གི་མི་དགེ་བ་འདི་ཚུ་སྤང་དགོ་ཟེར། ངག་འཁྱལ་འདི་ཚུ་ཀྱལ་པ་སྨྲ་བར་མི་བྱ་ཟེར་མི་འདི་ངག་འཁྱལ་མ་སྨྲ་ཟེར། འདོད་པའི་གི་ཆོས་ལུ་ཆགས་པ་མ་སྐྱེ་ཟེར། ཞེ་སྡང་གི་སེམས་ཡང་སྤང་དགོ་ཟེར། ལྟ་བ་ངན་པ་འདི་ཚུ་ཡང་སྤང་དགོ་ཟེར། ཨ་ནི་བྱང་ཆུབ་སེམས་དཔའི་གི་སྤྱོད་པ་ཨིན་ཟེར་བའི་གི་ཆོས་ཚིགས་སུ་བཅད་པ་ཨ་ནེམ་ཅིག་གསུངས་གནང་ཡི་ཟེར། དེ་ལས་བྲམ་ཟེ་འདི་གིས་ཁོ་རའི་གི་གཟུགས་ཁ་གི་པགས་ཀོ་བཤུ་སྟེ་སྦེ་དེ་ཤོག་ཀུ་སྦེ་རུ་ཏོ་འདི་སྨྱུ་གུ་སྦེ་ཁྲག་འདི་སྣག་རྩི་སྦེ་སྦེ་འབད་ཞིན་ན་ཁྲག་གིས་སྦེ་ཆོས་ཨ་ནི་ཏེ་བྲིས་ཏེ་སྦེ་ཏེ་གཞན་ལུ་བཀྲམ། གཞན་གྱིས་ཨའོ་ད་བྲམ་ཟེ་ཨ་ནི་གིས་དེ་སྒང་གནམ་མེད་ས་མེད་སྐད་གྲགས་ཅན་ཅིག་ཨིན་པས་ཏེ། དམ་པའི་ཆོས་ཀྱི་དོན་ལུ་ཨ་ནེམ་ཅིག་མཛད་པ་ཅིན་ཟེར་ཏེ་གཞན་གྱིས་དེ་ལུ་གུས་ཞབས་བསྐྱེད་དེ་སྦེ་ཏེ་ཆོས་དེ་ཉམས་སུ་ལེན་ཏེ་སྦེ་ཕན་པ་དང་བདེ་བ་ཚད་མེད་པ་ལུ་བཀོད་པའི་གི་ལོ་རྒྱུས་ཡོད། ད་དེ་བཟུམ་སྦེ་ར་འཛམ་བུ་གླིང་ནང་ལུ་རྒྱལ་པོ་ཤི་བི་ཟེར་མི་ཅིག་ཡོད། ཨ་ནི་འཛམ་བུ་གླིང་ནང་ལུ་རྒྱལ་པོ་ཤི་བི་ཟེར་མི་འདི་བྱོན་མི་གི་སྐབས་སུ་ལུ་ཏེ་ལྷ་ཡི་དབང་པོ་བརྒྱ་བྱིན་ཏེ་ལྷ་འདི་ཚུ་ཡང་ཁོང་རའི་གི་ཚེ་ཚད་འདི་རྫོགས་པའི་སྒང་ལས་ཤི་དགོ་པ་དང་། ད་ཨ་ནི་ལྷ་ཡི་དབང་པོ་བརྒྱ་བྱིན་འདི་ཏེ་ཁོ་ཤི་རན་མི་སྒང་ལས་ལྷ་འདི་ཚུ་གཤགས་རན་མི་སྒང་ལས་ཁོང་ར་གིས་ཤེས་པས། ད་མངོན་ཤེས་ཀྱིས་སྦེ། ད་ཨ་ནི་གིས་ཁོ་སེམས་ལུ་གནམ་མེད་ས་མེད་མྱ་ངན་ཅིག་ཕོགཔ་སྦེ་འབད་ཞིན་ན་ཏེ་དེ་ལས་ཤི་ནི་ལུ་རན་ཆི་སྦེ་སྦེ་མྱ་ངན་ཅིག་ཕོག་སྡོད་སྡོདཔ་ཨིན་ཟེར། དེའི་སྐབས་སུ་ལུ་ལྷ་ཡི་བཟོ་བོ་བི་ཤྭ་ཀརྨ་ཟེར་མི་འདི་གིས་བརྒྱ་བྱིན་མཐོང་ཞིན་ན་ལྷ་བརྒྱ་བྱིན་ག་ཅི་སྦེ་འདི་མྱ་ངན་ཕོགཔ་སྨོ་ཟེར་དྲི་དྲིཝ་ཨིན་ཟེར་མས། ཏེ་བརྒྱ་བྱིན་གྱིས་ད་ང་ཤི་རན་དོ་ཟེར། ད་འཇིག་རྟེན་ནང་ལུ་སངས་རྒྱས་མ་བཞུགས་པས་ཟེར། དམ་པའི་ཆོས་འདི་ནུབ་ཡར་སོ་ནུག་ཟེར། བྱང་ཆུབ་སེམས་དཔའ་འདི་ཚུ་ཡང་མ་བཞུགས་པས་ཟེར། ད་ང་ག་ལུ་སྐྱབས་འཚོལ་ནི་ན་ཟེར། གཞན་བརྒྱ་བྱིན་ང་མ་ཤི་ཧེ་མ་ཅིག་ལས་འཇིག་རྟེན་ནང་སངས་རྒྱས་འདྲཝ་བྱང་ཆུབ་སེམས་དཔའ་འདྲཝ་ཅིག་བཞུགས་པ་ཅིན་མེན། དེ་ཚུ་ལུ་སྐྱབས་ཅིག་འཚོལ་ནི་སྦེ་ཨིན་ཟེར་གསུངམ་ད་ལུ་ཏེ་ལྷ་ཡི་བཟོ་བོ་བི་ཤྭ་ཀརྨ་འདི་གིས་བརྒྱ་བྱིན་ལུ་ཞུ་ཞུཝ་ཨིན་ཟེར་མས། ལྷ་ཡི་དབང་པོ། ད་ལྟོ་འཛམ་བུ་གླིང་ནང་ལུ་རྒྱལ་པོ་ཆེན་པོ་བྱང་ཆུབ་སེམས་དཔའི་གི་སྤྱོད་པ་སྤྱོད་དེ་སྦེ་རྒྱལ་པོ་ཤི་བི་ཟེར་མི་ཅིག་ཏེ་བྱང་ཆུབ་སེམས་དཔའི་སྤྱོད་པ་སྤྱོད་དེ་སྦེ་འཛམ་བུ་གླིང་ནང་ཡོད་ཟེར། ཏེ་ཨ་ནི་ལུ་སྐྱབས་འཚོལ་འགྱོ་ཅིག་འབད་བ་ཅིན་ཏེ་ཁོ་གིས་ཏེ་ལྷ་ཡི་དབང་པོ་བརྒྱ་བྱིན་ཁྱོད་འཁོར་བ་ལས་སྐྱབས་མཛད་ཚུགས་ཟེར་ཏེ་བརྒྱ་བྱིན་ལུ་དེ་སྦེ་ཞུ་ཞུཝ་ཨིན་ཟེར། ཏེ་བརྒྱ་བྱིན་གྱིས་བྱང་ཆུབ་སེམས་དཔའ་ཨིན་ན་མེན་ན་བརྟག་ཞིབ་དཔྱད་དགོཔ་ཡོད་ཟེར། ཏེ་ང་བཅས་གཉིས་ཆ་བརྟག་ཞིབ་དཔྱད་པར་འགྱོ་གེ། ཁྱོད་ར་བྱ་ཕུ་ཏི་ཅིག་ལུ་སྤྲུལ་ཤིག་ཟེར། ལྷ་ཡི་བཟོ་བོ་བི་ཤྭ་ཀརྨ་ལུ། ང་གིས་བྱ་ཁྲ་ཟེར་ཨ་ནི་ཏེ་ཕུ་ཏི་ཟ་མི་གི་བྱ་འདི། ང་གིས་ཨ་ནི་བྱ་ཁྲ་ལུ་སྤྲུལ་གེ་ནོ་ཟེར། ད་ཁྱོད་ཀྱིས་ཕུ་ཏི་ཅིག་ལུ་སྤྲུལ་ངེ་གི་ཧེ་མ་བྱོན། ང་གིས་ཁྱོད་བདའ་རྐྱབ་འབད་ཞིན་ན་ཁྱོད་ར་མར་རྒྱལ་པོ་ཤི་བི་གི་ལུ་སྐྱབས་འཚོལ། ཏེ་དེ་ལས་རྒྱལ་པོ་གིས་ག་དེ་སྦེ་འབད་འོང་ག་བལྟ་གེ་ཟེར། ཏེ་དེ་ལས་ལྷ་ཡི་བཟོ་བོ་བི་ཤྭ་ཀརྨ་འདི་ལུ་གིས་ཕུ་ཏི་ཅིག་ལུ་སྤྲུལ། ཁོ་གིས་བྱ་ཁྲ་ཅིག་ལུ་སྤྲུལ་སྦེ་འབད་ཞིན་ན་ཏེ་ཁོང་གཉིས་གཅིག་གིས་གཅིག་བདའ་རྐྱབ། ཏེ་དེ་ལས་རྒྱལ་པོ་ཤི་བི་ལུ་ཕུ་ཏི་འདི་གིས་སྐྱབས་འཚོལ་སོཝ་ཨིན་ཟེར་མས། ཏེ་རྒྱལ་པོ་ཤི་བི་ལུ་ཕུ་ཏི་འདི་གིས་སྐྱབས་འཚོལ་བའི་གི་སྐབས་སུ་ལུ་ཏེ་དེ་ལས་བྱ་ཁྲ་འདི་གིས་རྒྱལ་པོ་ཤི་བི་འདི་གི་སྐུ་མདུན་སོང་སྦེ་སྦེ་ཏེ་རྒྱལ་པོ་འདི་ལུ་འདི་ངེ་གི་ཟས་ཨིན་ཟེར། ཏེ་ཁོང་ལྷ་ཡི་ཆོ་འཕྲུལ་འབད་ནི་འདི་གིས་ཁ་སླབ་ཤེས་པས་པ། ཏེ་འདི་ངེ་གི་ཟས་ཨིན་ང་ལུ་གནང་ཟེར་རྒྱལ་པོ་ལུ་ཞུ་ཞུཝ་ཨིན་ཟེར་མས། ཏེ་རྒྱལ་པོ་གིས་ཏེ་ང་ལུ་ག་གིས་ར་སྐྱབས་འཚོལ་བར་འོང་སྟེ་འབད་ས་ཅིག་རུང་ང་དེ་གི་སྐྱབས་མཛད་ནི་སྦེ་དེ་སྐྱབས་མི་བཏང་ནི་སྦེ་ང་གིས་དམ་བཅའ་འབདཝ་ཨིན། བྱིན་མི་ཚུགས་ཟེར་རྒྱལ་པོ་གིས་དེ་སྦེ་གསུངམ་མས་ཟེར་མས། ཏེ་དེ་ལས་བྱ་ཁྲ་དེ་གིས་རྒྱལ་པོ་ལུ་ཞུ་ཡི་ཟེར་མས། ཁྱོད་ཐམས་ཅད་ཀྱི་སྐྱབས་མཛད་ནི་ཨིན་ཟེར་གསུངམ་མས། ཏེ་ང་ཡང་ཐམས་ཅད་ཀྱི་གྲལ་ར་ཚུདཔ་ཨིན། ཏེ་ང་ཡང་ཕུ་ཏི་འདི་ང་གིས་མ་ཟཝ་འདྲཝ་ཅིག་འབད་བ་ཅིན་ང་འཚོ་བ་དང་བྲལ་ཏེ་སྦེ་ལྟོཝ་བཀྱེས་ཅི། ཏེ་ང་ཡང་ཤི་འོང་། ཏེ་ངེ་གི་སྐྱབས་ཡང་མཛད་དགོ་པས་ཟེར་རྒྱལ་པོ་ལུ་དེ་སྦེ་ཞུཝ་ད་རྒྱལ་པོ་གིས་ཁྱོད་ལུ་ཤ་ག་ཅི་བྱིན་རུང་བཏུབ་པ་ཅིན་ཏེ་ང་གིས་ཁྱོད་ལུ་ཤ་ཅིག་བྱིན་གེ། ཁྱོད་ཀྱི་སྐྱབས་མཛད་གེ་ཟེར་དེ་སྦེ་གསུངམ་མས་ཟེར་མས། ཏེ་དེ་ལས་བྱ་ཁྲ་འདི་གིས་ང་ད་ལྟོ་ར་ཁྲག་ཚ་ཏོམ་འདི་ད་ལྟོ་བསད་བསད་པའི་གི་ཁྲག་ཚ་ཏོམ་འདི་འཐུང་དགོ་ཟེར། ཤ་ཚ་ཏོམ་འདི་ཟ་དགོ་ཟེར་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས། དེ་ལས་རྒྱལཔོ་ཐུགས་བཞེད་གནང་ཡི་ཟེར་མས། ཡ་ད་ཁོ་ཤ་ཚ་ཏོམ་འདི་དང་ཁྲག་ཚ་ཏོམ་འདི་ར་འཐུང་དགོ་པས། ད་ཤ་ཚ་ཏོམ་འདི་དང་ཁྲག་ཚ་ཏོམ་འདི་དགོ་པ་ཅིན་འདི་སེམས་ཅན་གཞན་བསད་དེ་སྦེ་སེམས་ཅན་གཞན་གྱི་སྲོག་བླུ་མས། ད་དེ་གི་རྩ་ལས་ར་མི་བཏུབ་པས། ད་དེ་བ་འདི་ཤ་ཚ་ཏོམ་དང་ཁྲག་ཚ་ཏོམ་འདི་གཞན་གྱི་སྲོག་ལེན་པ་འདི་ང་རའི་འདི་བཏང་པ་ཅིན་དྲག་ནི་མས། ད་ང་རའི་ལུས་འདི་མ་གཏོགས་མིན་འདུག་ཟེར་མནོ་སྟེ་སྦེ་ཏེ་རྒྱལ་པོ་གིས་གྱི་ཅུང་ཅིག་འཐུ་སྦེ་སྦེ་ཏེ་ཁོ་རའི་གི་ཨ་ནཱ་ཀླད་དོ་གུ་ལས་ཤ་བརླ་ཤ་བཅད་ཞིནམ་སྦེ་ཏེ་ཕུ་ཏི་འདི་ལུ་བྱིན་ཅི་ཨིན་ཟེར་མས། ཏེ་ཨ་ནི་ཁྲག་འདི་ལུ་བྱིན་ཅི་ཨིན་ཟེར་མས། ཏེ་དེ་ལས་བྱ་ཁྲ་འདི་གིས་ད་རྒྱལཔོ་ཁྱོད་ཀྱི་སྐུ་གཟུགས་ཀྱི་ཤ་བཅད་དེ་སྦེ་ཕུ་ཏི་གི་སྲོག་ར་བླུ་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་ལུ་ཤ་འདི་ངེ་གི་གཟུགས་ཀྱི་ལྗིད་ཚད་དང་མཉམ་མཉམ་གྱི་ཤ་ཅིག་དགོ་ཟེར་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས། བྱ་ཁྲ་འདི་གིས། ཏེ་བཏུབ་པས་ཟེར་རྒྱལ་པོ་གིས་སྲང་ལས་མར་བཏང་སྦེ་སྦེ་བྱ་ཁྲ་འདི་སྲང་ཕར་ཡི་འདི་ཁར་བཙུགས། ཏེ་ནཱ་ཡི་འདི་ཁ་ལུ་ཏེ་རྒྱལཔོ་ཁོ་རའི་གི་ཤ་ཅིག་བཅད་ཅི་བཅད་ཅི་སྦེ་བཀལ་བཀོ་ཡི་ཟེར་མས། ཏེ་ཁོང་ལྷ་ཡི་ཆོ་འཕྲུལ་འབད་ནི་འདི་གིས་རྒྱལ་པོའི་གི་སྐུ་གཟུགས་ཀྱི་ཤ་ག་ར་ཧ་པ་ག་ར་བཞག་ལུས་ད་དེ་འབད་ས་ཅིག་རུང་བྱ་ཁྲ་འདི་གིས་ལྗིད་ཚད་ལང་མ་ཚུགས་ཟེར། དེ་ལས་ཁོ་རའི་གི་རྩིབ་མའི་སྒྲོ་རུ་ཏོ་འདི་ཚུ་ཡང་ག་ར་བཅད་དེ་སྦེ་ཏེ་བཙུགས་ཏེ་སྦེ་འབད་བའི་སྒང་ལས་དེ་གིས་བྱ་ཁྲ་འདི་གིས་ལྗིད་ཚད་ལང་མ་ཚུགས་པར་དེ་ལས་ཁོ་ར་ནཱ་ལས་ཕར་དགོཔ་ཅིག་དགོཔ་ཅིག་སྦེ་སྲང་ནང་འཛུལ་ནི་འབདཝ་ད་ཏེ་དྲན་མེད་བརྒྱལ་སོ་བས་ཟེར་མས་ད། ཏེ་ཡུདཔ་ཅིག་ཁ་ལས་དེ་ལས་དྲན་མེད་སངས་སྦེ་སྦེ་འབད་ཞིནམ་ལས་ཏེ་དེ་ལས་ཁོ་ར་ཐུགས་བཞེད་དེ་སྦེ་གནང་ཡི་ཟེར་མས། འཁོར་བ་ཐོག་མ་མེད་པའི་དུས་ལས་ཏེ་ཁམས་གསུམ་འཁོར་བའི་གི་སྡུག་བསྔལ་ཚད་མེད་པ་ཅིག་མྱོང་སྟེ་སྦེ་ཏེ་དམ་པའི་ཆོས་ཀྱི་དོན་ལུ་ཏེ་ལུས་སྦྱིན་པ་བཏང་མ་ཚུགས་པས་ཟེར། ད་རེས་འབད་བ་ཅིན་མེན་ཏེ་ད་ཆོས་ཀྱི་དོན་ལུ་ལུས་བཏང་སྟེ་སྦེ་བསོད་ནམས་ཀྱི་ཚོགས་སྦོམ་བསགས་པའི་སྐབས་ཨིན་པས། ད་འབདན་བརྩོན་འགྲུས་བརྩམ་ར་བརྩམ་དགོ་ཟེར་ལེ་ལོ་འབད་བའི་གི་དུས་མེན་ཟེར། ཏེ་ནཱ་ལས་ཕར་དགོཔ་ཅིག་དགོཔ་ཅིག་སྦེ་སོང་ཁོ་རའི་སྐུ་གཟུགས་ཧྲིལ་བུ་ཕར་སྲང་ནང་འཛུལ་འཛུལཝ་ཨིན་ཟེར། ཏེ་ཨ་ནི་སྦེ་ འཛུལ་བའི་གི་སྐབས་སུ་ལུ་ཏེ་དེ་ལས་ལྷའི་དབང་པོ་བརྒྱ་བྱིན་གྱིས་ཁོ་རའི་གི་གཟུགས་ག་ཨིན་མི་འདི་སྟོན་སྦེ་སྦེ་ཏེ་རྒྱལ་པོ་ལུ་བསྔགས་པ་བརྗོད། ལེགས་སོ་ལེགས་སོ་ཟེར་ཏེ་རྒྱལ་པོ་ལུ་ཏེ་བསྔགས་པ་བརྗོད་ཞིནམ་ལས་འབད་བའི་སྐབས་སུ་ལུ་དེའི་སྐབས་སུ་ལུ་ས་འདི་ཚུ་ཡང་རྣམ་པ་དྲུག་སྦེ་ཏེ་དེ་ལས་གཡོ་ཕོ་བྲང་འདི་ཚུ་ཡང་ཏེ་དེ་ལས་གཡོ་འགུལ་འབད་འབད་སྦེ་ཏེ་གཟུགས་ཀྱི་ཁམས་ཀྱི་མན་ཆད་ཀྱི་ཏེ་གཟུགས་ཁམས་ལྷ་རྣམས་ཀྱི་ཕོ་བྲང་ཚུན་ཚོད་ཀྱི་ནང་འཁོད་ལུ་ཏེ་གཡོ་འགུལ་འབདཝ་ཨིན་ཟེར། གཟུགས་ཁམས་ཀྱི་ལྷ་མན་ཆད་ག་ར་སྟེང་གི་ནམ་མཁའ་ལུ་འོང་། བྱང་ཆུབ་སེམས་དཔའི་ཏེ་ལུས་ཀྱི་སྦྱིན་པ་བཏང་ཚུལ་ལུ་ཏེ་དེ་ལས་ལྷ་འདི་ཚུ་གིས་མཐོང་ཞིནམ་ལས་ལྷ་འདི་ཚུ་གིས་ངུ་སྟེ་སྦེ་ཏེ་མཆི་མ་གི་ཆར་བབས་ཏེ་སྦེ་རྒྱལ་པོ་ལུ་མཆོད་པ་ཕུལ་ཡི་ཟེར། ཏེ་བརྒྱ་བྱིན་གྱིས་སྔོན་གྱི་ལུས་སྟོན་སྦེ་སྦེ་ཏེ་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས། རྒྱལ་པོ་གིས་ཏེ་སེམས་ཅན་གཞན་གྱི་དོན་ལུ་ཁྱོད་རའི་གི་སྐུ་གཟུགས་བློས་བཏང་མི་འདི་ཏེ་ད་རྒྱལ་པོ་ཁྱོད་འཁོར་ལོས་སྒྱུར་བའི་རྒྱལཔོ་ཅིག་དགོ་ནི་སྦེ་ཨིན་ན་ཟེར། བརྒྱ་བྱིན་གྱི་གོ་འཕང་ཐོབ་དགོ་ནི་སྦེ་ཨིན་ན་ཟེར། ཏེ་ཁྱོད་ལུ་ག་ཅི་དགོ་ནི་སླབ་ཤིག་ཟེར་གསུངམ་ད་ཞུཝ་ད་ལུ་ཏེ་རྒྱལཔོ་འདི་གིས་ང་ག་ཅི་དགོ་ནི་གི་དོན་ལུ་མེན་ཟེར། ཁམས་གསུམ་གྱི་ཏེ་ལོངས་སྤྱོད་འདི་ཚུ་དགོ་ནི་གི་དོན་ལུ་ལུས་སྦྱིན་པ་བཏངམ་མེན། ང་གིས་ལུས་སྦྱིན་པ་བཏང་མི་གི་ངེ་གི་བསོད་ནམས་ཅི་ཡོད་པ་འདི་གིས་སེམས་ཅན་གྱི་དོན་ལུ་རྫོགས་པའི་བྱང་ཆུབ་ཐོབ་ནི་གི་དོན་ལུ་ཨིན་ཟེར་རྒྱལ་པོ་གིས་དེ་སྦེ་གསུངམ་ད་ལུ་ཏེ་བརྒྱ་བྱིན་གྱིས་ཁྱོད་ལུ་དེ་བཟུམ་ཅིག་གི་སྡུག་བསྔལ་མྱོངམ་ད་ལུ་སེམས་ལུ་འགྱོད་པ་མེད་ག་ཟེར་དྲིས་ཡི་ཟེར་མས། ཏེ་རྒྱལ་པོ་གིས་འགྱོད་པ་མེད་ཟེར། ཏེ་བརྒྱ་བྱིན་གྱིས་འགྱོད་པ་མེད་པ་ཅིན་ཁྱོད་ར་བདེན་ཚིག་ཅིག་བརྗོད་ཤིག་ཟེརཝ་ད་ཏེ་སངས་རྒྱས་ཀྱིས་རྒྱལ་པོ་འདི་གིས་ཏེ་བདེན་པའི་གི་ཚིག་བརྗོད་དེ་སྦེ་ཏེ་ཡ་ངེ་གི་གཟུགས་ཨ་ནེམ་ཅིག་གུ་ལྷོད་དེ་འབད་ས་ཅིག་རུང་ང་ལུ་སེམས་ལུ་འགྱོད་པ་རྩ་ལས་ར་མེད་ཟེར་བ་ཅིན་ཏེ་ངེ་གི་གཟུགས་ཀྱི་རྨ་འདི་དྲག་སྟེ་སྦེ་ཧེ་མ་ག་ཨིནམ་སྦེ་འགྱོ་བཅུག་ཟེར་བའི་གི་བདེན་ཚིག་ཅིག་བརྗོད་པའི་སྐབས་སུ་ལུ་ཏེ་ཧེ་མ་ག་ཨིནམ་སྦེ་འགྱོ་ཡི་ཟེར། དེ་ལས་ལྷ་དང་མི་འཇིག་རྟེན་དང་བཅས་པ་ཐམས་ཅད་ག་ར་དགའ་མགུ་ཡི་རངས་ཏེ་སྦེ་ཏེ་གྱུར་ཅི་ཡི་ཟེར། ད་ཨ་ནི་བཟུམ་སྦེ་ཏེ་རྒྱལ་པོ་ཤི་བའི་གི་སྐྱེ་བ་བཞེས་པའི་གི་སྐབས་སུ་ལུ་ཏེ་དེ་ལས་བྱང་ཆུབ་ཀྱི་དོན་ལུ་ཏེ་ལུས་ཨ་ནི་སྦེ་བཏང་ཡི་ཟེར་མས།